ཞུ་ནི། ལགས་སོ་བཀའ་དྲིན་ཆེ། བར་དུ་ཀྲོང་གི་འཐུས་མི་ལས་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ངེའི་ཁ་ཐུག་ལས་ཞུ་ནི་ཟེར་རུང་ད་སྐྱིན་འགྲུལ་ཞུཝ་ད་འདི་བལྟ་མ་ཚུགས་དགོཔ་ཨིན་པས་ཟེར་ཞུ་ནི་སྦེ་ལགས། ཏེ་ས་ཡང་ཅིན་འབདན་འདི་ཁྲོམ་ནང་འབད་རུང་འདྲ་ཏེ་གྲོང་གསེབ་ནང་འབད་རུང་འདྲ་ཏེ་ས་བལྟ་མ་ཚུགས་པས་སྦེ་ཏེ་སྐྱིན་འགྲུལ་ལེནམ་ཨིན་པས་ཟེར་ཞུ་ནི་སྦེ་ལགས། འདི་འབད་ནི་འདི་གིས་ཏེ་མི་སེར་ལུ་ཏེ་གནས་སྐབས་ཅིག་ཡོད་དེ་ར་འབད་རུང་འདྲ་ཏེ་ཚོང་གི་གོ་སྐབས་སྦོམ་སྦེ་མཐོང་སྟེ་ར་འབད་རུང་འདྲ་ཏེ་ལག་ལེན་འཐབ་ནི་གི་དོན་ལས་ཏེ་མ་རྩ་གཞི་བཙུགས་དགོཔ་ཨིན་པས། ཏེ་སྐྱིན་འགྲུལ་ཐོབ་ནི་གི་དོན་ལས་ཏེ་ཨ་ནི་བལྟ་མ་དགོཔ་ཨིན་པས་ཟེར་ཞུ་ནི་སྦེ་ལགས། འདི་འབད་ནི་འདི་གིས་སྤྱི་ཚོགས་གསུམ་པ་གི་ཏེ་ཚོགས་ཐེངས་བཞི་པ་ནང་ཨིནམ་བཟུམ་ཅིག་ཨིན་ལགས། འདི་ནང་ར་ཏེ་ཨ་ནི་པ་པ་གི་རེཊ་འདི་ཏེ་ས་ཡི་གོང་ཚད་འདི་ཏེ་བསྐྱར་བཟོ་འབད་དགོཔ་སྦེ་ཏེ་ཚོགས་ཁང་འདི་ནང་ར་ཞུ་ཡི་ཟེར་ཞུ་ནི་སྦེ་ལགས། འདི་ཨ་ནི་ནང་འབདཝ་ད་ཏེ་ད་ལྟོ་ཡང་ཏེ་བསྐྱར་བཟོ་འབད་བའི་སྒང་ར་ཡོད་ཟེར་ཏེ་གསུངམ་ཨིན་པས། དངུལ་རྩིས་བློན་པོ་གིས་ལགས། ཏེ་ཨ་ནི་འདི་ཏེ་བསྐྱར་བཟོ་འབད་དེ་ཏེ་ཨ་ནི་གསལ་བསྒྲགས་འབད་བ་ཅིན་ཏེ་འདི་གིས་ཏེ་དངུལ་གྱི་སྐྱིན་འགྲུལ་ཐོབ་ནི་གི་དོན་ལས་ཏེ་ཕན་པ་ཐོབ་ཕན་ཐོགས་སྦོམ་སྦེ་ར་འབྱུང་ནི་མས། ཏེ་ཨ་ནི་མགྱོགས་སུ་སྦེ་ར་ཏེ་མཛད་དགོ་པའི་གི་ཞུ་བ་ཨིན་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་ལྟོ་ང་བཅས་ནཱ་ཞུ་མི་ཏེ་ལེ་ཤ་ཅིག་ར་ཏེ་འཐུས་མི་ཚུ་གིས་ཞུ་དེས་ཟེར་ཞུ་ནི་སྦེ། ཏེ་ཅིག་ང་ར་གིས་ཧ་གོ་དོ་བཟུམ་ཅིག་སྦེ་འབད་བ་ཅིན་ཨ་ཙི་ཅིག་ཏེ་ད་དངུལ་གྱི་སྐྱེད་ཚད་ཀྱི་ཐད་ཁར་སྦེ་འབད་རུང་ཏེ་གཏམ་གྱི་ཐད་ཁར་སྦེ་འབད་རུང་ད་ཨ་ཙི་ཅིག་དེ་ནང་ལུ་ཕྱག་ལཱ་འདི་ནང་ན་ལྷོད་སོ་བཟུམ་ཅིག། འཐུས་མི་ག་ར་དེ་ནང་ལུ་ཧུན་སུར་པང་སུར་ལང་དོ་བཟུམ་ཅིག། ཏེ་འཐུས་མི་ཧུན་སུར་པང་སུར་ལང་ཏེ་ག་ར་མི་སེར་ཚུ་ཡང་ཨ་ནི་སྦེ་ར་འོང་དོ་བཟུམ་ཅིག་སྦེ་ཏེ་ཧ་གོ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་མཛད་དོ་མཛད་དོ་ཟེར་ཨིན་པས། ཏེ་དེ་ནང་ལུ་སྐྱེད་ཚད་ཅིག་ལས་ཏེ་མར་ཕབ་མ་ཚུགས་པའི་གི་ལོ་རྒྱུས་ཏེ་ལེ་ཤ་ཐོན་དེས་ཟེར་ཞུ་ནི་སྦེ། ཏེ་དེ་ཚུ་ཨ་ཙི་ཅིག་ཏེ་ཐུགས་ཚ་གྱང་ཚོགས་ཁང་ནང་ལས་སྦོམ་སྦེ་ར་ཡོདཔ་སྦེ་ང་བཅས་ཨ་ནི་སྦེ་བརྩི་དགོ་ནི་མས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ཏེ་ད་དངུལ་རྩིས་བློན་པོ་གི་ཧོངས་ལས་དེ་གི་ཏེ་དོགས་སེལ་ཅིག་ཡོདཔ་འདྲཝ་ཅིག་སྦེ་འབད་བ་ཅིན་ལགས། ལགས་ལགས། ད་མ་པ་དང་པ་ར་ང་བཅས་ར་ནཱ་བར་མཚམས་གཤོང་ཕུ་གི་ཆེ་མཐོའི་འཐུས་མི་ཐུགས་བདེན་ཟེར་ཞུ་ནི། ད་ལན་འདི་འབདཝ་ད་ལུ་བཅུད་བསྡུ་སྟེ་སྦེ་ཡིག་ཐོག་གི་ཐོག་ལས་ཡར་སོང་བའི་དེ་འབདཝ་ད་ལུ་མི་རྗེ་བློན་ཆེན་གྱིས་མི་རྗེ་ཚོགས་དཔོན་གྱིས་བཀའ་ཡིག་གནང་བ་ལྟར་དུ་སྦེ་ཏེ་གྲོས་ཆོད་དང་ལེན་འདི་ཁ་གསལ་སྦེ་ཏེ་ང་བཅས་གཞུང་གི་ཁ་ཐུག་ལས་ནཱ་ཕུལ་དགོཔ་སྦེ་འབད་ནི་འདི་གིས་ཏེ་ད་རེས་ནཱ་གྲོས་ཆོད་དང་ལེན་ཕུལ་མི་འདི་དང་ཏེ་ཡང་ང་བཅས་ཡིག་ཐོག་གི་ཐོག་ལུ་བཀོད་མི་གི་ནང་ལུ་ཁ་གསལ་སྦེ་ཡར་སོང་མདོར་བསྡུས་ཅིག་སྦེ་ཡར་སོང་། དེ་འབདཝ་ད་ད་རེས་ཀྱི་འདི་ཁ་གསལ་སྦེ་འགྱོ་སྟེ་འབད་རུང་ཏེ་ག་ར་འདྲ་མཚུངས་ཀྱི་ཐོག་ལུ་སྦེ་འབད་བའི་སྒང་ལས་ཏེ་འདི་ལུ་འདི་ང་གིས་འབད་བ་ཅིན་གཞུང་གི་ཁ་ཐུག་ལས་མེན་མི་འདི་ཨིན་དང་ཨིན་མི་འདི་མེན་པས་འདི་རྩ་དང་པོ་ལས་མེན་ཟེར་ཞུ་ནི་ལགས། འདི་ལན་སྦེ་རྩ་དང་པོ་ལས་མེན། ཏེ་དོགས་སེལ་བཟུམ་ཅིག་སྦེ་ཞུ་ད་པས། ནཱ་གིས་གསུང་མི་འདི་ཏེ་ཐུགས་བདེན་ཟེར་ཞུ་ནི་ལགས། ད་འདི་དང་ཆ་སྟེ་སྦེ་མ་པ་ང་བཅས་ཀྱི་གསུང་གྲོས་འདི་གི་གཞི་འདི་ལུ་མཇལཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་འབྲེལ་བ་ཡོད་པའི་གི་བློན་པོ་ལྷན་རྒྱས་ཀྱི་གྲས་ལས་ང་ར་ཨིན་པས། ཏེ་ང་གིས་འདི་དཀའ་ངལ་འདི་མ་པ་ལས་རྩ་དང་པོ་ལས་མ་ཤེསཔ་བཟུམ་མའི་གི་ཚོར་སྣང་བཟུམ་ཅིག་ང་ར་གིས་བསྐྱེད་དོ་ཟེར་ཞུ་ནི་ལགས། དེ་སྦེ་རྩ་དང་པོ་ལས་མེན་ཟེར་ཞུ་ནི་ལགས། དཀའ་ངལ་དང་པ་འདི་ང་བཅས་ར་སྔོན་མ་སྐྱིན་འགྲུལ་ཞུ་སྟེ་སྦེ་ཡར་སོང་ནད་ཡམས་ཀྱི་སྐབས་སུ་ནཱ་ལས་ཕར་ང་བཅས་ར་གི་འགྲོ་འགྲུལ་བཀག་དམ་ཨིན་ལོ་ཡར་མར་ཟེརཝ་ད་ལུ་ཚོང་འབྲེལ་འཐབ་མ་ཚུགས་པ་ལས་བརྟེན་ཏེ་སྦེ་ད་སྐྱིན་འགྲུལ་འདི་ལོག་བཏབ་པའི་སྒང་ལས་ཏེ་ནཱ་ལས་ཕར་དུས་ཚོད་ཁར་ལུ་ཏེ་བཏབ་མ་ཚུགས་པའི་གི་ཏེ་ཚ་གྱང་དང་སྡུག་བསྔལ་འདི་ཚུ་ལེ་ཤ་བྱུངམ་ང་ར་གིས་ཤེས་ཟེར་ཞུ་ནི་ལགས། ད་ང་བཅས་ཀྱི་ཚོང་ལཱ་ཆུང་བ་འབད་མི་དཔྱེ་འབད་བ་ཅིན་བྱ་ཡི་ཕམ་ཅིག་སོགས་ང་བཅས་ཀྱིས་ཏེ་ལག་ལེན་འཐབ་སྟེ་སྦེ་ཏེ་མི་ཚེ་སྐྱོང་མི་འཚོ་བའི་གནས་སྟངས་སྐྱོང་མི་འདི་ཚུ་གིས་ཏེ་ང་བཅས་ཀྱི་མར་ལས་ཀྱི་ཀརྨ་ཕི་འདི་དང་ད་དེ་ལས་ང་བཅས་ར་གི་བྱ་ལུ་བྱིན་དགོ་པའི་བྱ་ཡི་རྫས་ཏེ་ནོར་ལུ་བྱིན་དགོ་པའི་ནོར་ཆ་ཏེ་ཕགཔ་ལུ་བྱིན་དགོ་པའི་གི་ཕག་པའི་ལྟོ་གི་རྫས་ག་ཅི་ལོ་རྫས་རྣམས་ཀྱི་རིགས་འདི་ཚུ་ག་ར་གོང་ཚད་འཛེགས་པའི་སྒང་ལས་ཏེ་ཕགཔ་ཤ་བཙོང་མ་ཚུགས་པའི་གི་དཀའ་ངལ། སྒོང་རྡོག་བཙོང་མ་ཚུགས་པ་ལས་བརྟེན་ཏེ་སྦེ་འདི་གིས་སྦེ་དུམ་གྲ་ཅིག་གོང་ཚད་མཐོ་སྟེ་སྦེ་རྐྱབ། གོང་ཚད་མཐོ་སུ་ཅིག་སྦེ་བཙོང་དགོ་པ་ལས་བརྟེན་སྐྱིན་འགྲུལ་འདི་སྤྲོད་མ་ཚུགས། ཏེ་འདིའི་དུས་ཡུན་འདི་དུམ་གྲ་ཅིག་འདི་རིགས་འབད་ནི་ཅིག་ཡོད་པ་ཅིན་ཟེར་འདི་གི་ཚ་གྱང་ཡོདཔ་འདི་ང་ར་གིས་ཤེས་ཟེར་ཞུ་ནི་ལགས། ད་འདི་དང་གཅིག་ཁར་སྦེ་ང་བཅས་ཀྱི་ནད་ཡམས་ཀྱི་སྐབས་སུ་ང་བཅས་ར་གི་ནང་འཁོད་ནང་ལུ་བཟའ་འཐུང་གི་རིགས་རྣམས་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་སྦེ་ད་བཟའ་འཐུང་གི་རིགས་རྣམས་འདི་ཏེ་ཆད་ལུས་མེད་པར་སྦེ་ཏེ་ག་ར་ཀྲིག་ཀྲི་སྦེ་བཞག་དགོ་པ་ལས་བརྟེན་ཏེ་སྦེ་ཨེ་སེན་ཤལ་སི་ཊོ་ཀིང་གི་ནང་ལུ་ཕྱི་ཁ་ལས་ཚོང་འབྲེལ་འཐབ་མི་འདི་ཚུ་ལུ་བི་རི་ཇིང་ལོན་ཟེར་བྱིན་ཡི་ལགས། བི་རི་ཇིང་ལོན་བྱིན་མི་འདི་ཡོདཔ་ཅིག་ཐེར་འབུམ་བཞི་དང་ཚག་ལྔ་དེ་ཅིག་བྱིན་ད་ཡི་ལགས། བརྒྱ་ཆ་5་སྦེ་བྱིན་ཡི་ཟེར་ཞུ་ནི་ལགས། འདི་རྒྱལ་ཁབ་དགོས་མཁོ་ཡོད་པའི་གི་དུས་ཚོད་ཁར་བྱིན་བྱིན་ཡི་ཟེར་ཞུ་ནི་ལགས། འདི་ཚུ་ཡང་དུས་ཚོད་ཁར་བཏབ་དགོཔ་ད་ལུ་ད་ལྟོ་དུམ་གྲ་ཅིག་འཕྲལ་དང་འཕྲལ་སྦེ་ར་འབད་མ་བཏུབ་ཅིག་ད་ལྟོ་དཀའ་ངལ་ཡོད་ཟེར་མི་འདི་ང་ར་གིས་ཤེས་ཡི་ཟེར་ཞུ་ནི་ལགས། ད་དཀའ་ངལ་ཡོདཔ་དང་ཆ་སྟེ་སྦེ་ཏེ་ད་ལྟོ་ཚུན་ཚོད་ང་བཅས་ཀྱི་ གཞུང་གི་ཁ་ཐུག་ལས་བར་འཛུལ་འབད་དེ་སྦེ་རྒྱལ་གཞུང་དངུལ་ལས་དབང་འཛིན་དང་དངུལ་ཁང་དང་གཅིག་ཁར་ལཱ་འབད་མི་འདི་ཏེ་འདི་མ་པ་ཐུགས་བསམ་ལུ་བཞེས་དགོཔ་འདི་གལ་ཆེ་ཟེར་ཞུ་ནི་ལགས། དཔེ་འབད་དེ་འབད་བ་ཅིན་དུས་ཚོད་སྐྱིན་འགྲུལ་དུས་ཚོད་ཁར་བཏང་མ་ཚུགས་པ་ཅིན་དུས་ཡུན་ཕར་འགྱངས་ཀྱི་ཅིག་ལགས། ཨོ་ཌི་ལེན་ལེན་མི་ཨོ་ཌི་འདི་ང་བཅས་ཀྱིས་དུས་ཚོད་ཐུང་ཀུ་གི་ནང་འཁོད་ནང་ལུ་ལོག་བཏབ་དགོཔ་ཨིན་ལགས། ཟླ་ངོ་གསུམ་ཟླ་ངོ་དྲུག་གི་རིང་ལུ་ཏེ་ལན་ར་བཏབ་ལན་ར་བཏབ་སྦེ་བདའ་དགོ་པའི་གི་ཏེ་སྐྱིན་འགྲུལ་ཅིག་ཨིན་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ཊརམ་ལོན་སྦེ་ཀོན་ཝར་ཤཱན་ལུ་བྱིན་དགོ་པས་ཟེར་སླབ་སྦེ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལོ་རྒྱུས་སླབ། འདི་མ་ང་བཅས་ཀྱིས་ད་མོ་ནི་ཊ་རི་མེ་ཇར་ཟེར་ང་བཅས་ཀྱིས་དངུལ་འབྲེལ་གྱི་ཐབས་ལམ་བཟུམ་ཅིག་སྦེ་ཏེ་ཁ་ཙ་ཁ་ཉིནམ་ལས་འཆར་དངུལ་གྱི་སྙན་ཞུ་ཕུལཝ་ད་ལུ་འདི་ཚུ་ག་ར་ལག་ལེན་འཐབ་སྟེ་སྦེ་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་སྦེ་ང་བཅས་ར་གིས་ད་སྐྱིན་འགྲུལ་འདི་དུས་ཚོད་ཁར་བཏབ་ཚུགས་པ་ཅིན་ཏི་རུ་ཡོད་མི་གིས་གདམ་མ་བཞག་པར་ཞིནམ་ད་སྐྱིན་འགྲུལ་འདི་བཏབ་ད་ཟེར། བཏབ་པ་ཅིན་འདི་ནང་ལས་ཁྱོད་ར་གིས་སྐྱེད་ག་དེམ་ཅིག་བྱིན་བྱིནམ་སྨོ། འདི་ནང་ལས་བརྒྱ་ཆ་1་ང་བཅས་རི་བེཊ་སྦེ་བྱིན་གེ་ཟེར་མི་འདི་ལག་ལེན་འཐབ་སྟེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ང་གིས་འབད་དེ་འབད་བ་ཅིན་སྔོན་མ་སྐྱིན་འགྲུལ་བརྒྱ་ཆ་10་སྦེ་ལེན་པ་ཅིན་རི་བེཊ་འདི་བརྒྱ་ཆ་ལས་ཆ་1་ཐོབ་པ་ཅིན་ཆ་ལྔ་དགུ་བ་ལྷགཔ་ལོག་བཏང་མི་དགོ་པས་ལགས། ད་ཨ་ནི་ཚུ་ག་ར་ལག་ལེན་འཐབ་སྟེ་ཡོད་ཟེར་ཞུ་ནི་ལགས། ནཱ་ཆ་ཁྱབ་ཀྱི་ཐུགས་ཀྱི་ཚ་གྱང་འདི་ཤེསཔ་ད་ལུ་ཏེ་སྐྱིན་འགྲུལ་ལེན་མི་ཅིག་གི་ཆ་ལུ་གནས་ཏེ་སྦེ་ཏེ་ཚ་གྱང་ཤེས་མི་འདི་བདེན་ལགས། ང་ར་འབད་རུང་ཚ་གྱང་ཡོད་ཟེར་ཞུ་ནི། དེ་འབདཝ་ད་ལུ་འདི་ནང་ལུ་ད་ང་བཅས་སྐྱིན་འགྲུལ་བྱིན་མི་འདི་དང་ལམ་ལུགས་སྟབས་བདེཝ་མ་བདེཝ་ལོ་གཅིག་ཁ་ཐུག་ལས་སྐྱིན་འགྲུལ་འདི་དགོ་པས། ལོ་གཅིག་ཁ་ཐུག་ལས་སྐྱིན་འགྲུལ་འབག་མི་འདི་ཚུ་གིས་སྐྱིན་འགྲུལ་འདི་ལོག་མ་ཐོབ་འབདཝ་ད་ལུ་ཏེ་སྐྱིན་འགྲུལ་འབག་མི་ཚུ་ཐུགས་མ་ཕམ་ལགས། ཤིང་དང་ཤ་མོ་འདི་གཅིག་ཁར་རུལ་འབདཝ་ད་ལུ་ཏེ་བྱ་ཐབས་མ་བདེ་ཁག་ཁ་འགྱོཝ་མས་ལགས། སྲིད་བྱུས་བརྩམ་མི་ཚུ་འབད་དེ་འབད་ས་ཅིག་རུང་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ད་སྐྱིན་འགྲུལ་གྱི་སྐྱེད་འདི་མར་ཕབ་སྟེ་སྦེ་བྱིན་པ་ཅིན་མི་སེར་ལུ་ཕན་ཐོགས་ཟེར་མི་འདི་ཐུགས་བདེན་ཟེར་ཞུ་ནི་ལགས། དཔེ་ཅིག་སྦེ་ཞུ་གེ་ལགས། གནམ་མེད་ས་མེད་དུས་ཡུན་ཏེ་རིངམོ་གི་བློ་མེན་ཟེར་ཞུ་ནི་ལགས། གནམ་ལོ་2021ཟླ་ལྔ་པ་ལས་འགོ་བཟུང་སྟེ་སྦེ་ང་བཅས་CSIབེངཀ་གི་ཁ་ཐུག་ལས་སྦེ་སྐྱིན་འགྲུལ་བརྒྱ་ཆ་5ལས་ཕབ་སྟེ་བརྒྱ་ཆ་2སྦེ་བྱིན་ནི་འགོ་བཙུགས་ཡི་ཟེར་ཞུ་ནི་ལགས། བརྒྱ་ཆ་2སྦེ་བྱིན་ནི་འགོ་བཙུགསཔ་ད་ལུ་2%ལགས། རྒྱལ་རབས་ནང་འགོ་ཐོག་དང་པ་ཨིན་ལགས། བརྒྱ་ཆ་2སྦེ་བྱིནམ་ད་ལུ་ད་ལྟོ་ང་བཅས་ཀྱིས་སྐྱིན་འགྲུལ་ལོག་མ་ཐོབ་མི་འདི་རྩིས་རྐྱབ་བལྟཝ་ད་ལུ་བརྒྱ་ཆ་2སྦེ་འབག་མི་འདི་ཚུ་ཨིན་པས་ཟེར་ཞུ་ནི་ལགས། ད་དངུལ་འདི་ག་ཏེ་ཡར་སོ་ཡི་ག། གྲོང་གསེབ་ནང་སྡོད་མི་འདི་ཚུ་གིས་ར་འབག་ཡི་ག། ཡང་ཅིན་དངུལ་འདི་ག་ཅི་ནང་ལུ་ཏེ་ལོག་སྤྱོད་འབད་དེ་སྦེ་ཡར་སོ་ཡི་ན་འདི་ཧ་གོ་ཚུགས་པའི་ལཱ་ཁག་འདུག་ཟེར་ཞུ་ནི་ལགས། ག་དེམ་ཅིག་ལྟ་རྟོག་འབད། ག་དེམ་ཅིག་སྒྲིག་སྒྲིག་འབད། ག་དེམ་ཅིག་ཏེ་བ་ཟུ་ག་ཅི་ལོ་ང་བཅས་ཀྱིས་སྒྲིང་སྒྲིང་སྦེ་ལག་ལེན་འཐབ་སྟེ་སྦེ་ཏེ་ལག་ལེན་འཐབ་སྟེ་སྐྱིན་འགྲུལ་འདི་ཚུ་བྱིན་ཏེ་འབད་དེ་འབད་ཟེར་ཅི་རུང་གནས་སྟངས་འདི་རི་ཡལ་པིག་ཅར་འདི་ཨ་ནི་སྦེ་འགྱོ་སྟེ་སྦེ་ཡོད་ཟེར་ཞུ་ནི་ལགས། ད་གནམ་ལོ་2018ལུ་ང་བཅས་ཀྱི་གཞུང་འདི་རྩིས་ལེན་མི་གི་སྐབས་སུ་ལགས། BOIC དང་REDCLགི་ནང་ལས་སྐྱིན་འགྲུལ་གྱི་སྐྱེད་ལོག་མ་ཐོབ་མི་འདི་བརྒྱ་ཆ་ལས་ཕབ་པ་ཅིན་བརྒྱ་ཆ་48ང་བཅས་ཀྱི་ལག་པར་ལེན་ཡི་ཟེར་ཞུ་ནི་ལགས། NPL rate of48%ལགས། འབྲུག་གོང་འཕེལ་དངུལ་ཁང་གི་BDBLགི་NPLལོག་མ་ཐོབ་མི་འདི་ང་བཅས་ཀྱི་ཏི་རུ་འདི་དངུལ་ཁང་འདི་ག་དེམ་ཅིག་སྦེ་རྩིས་ལེན་ཡི་ཟེར་བ་ཅིན་བརྒྱ་ཆ་21འདི་སྐྱིན་འགྲུལ་ལོག་མ་ཐོབ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་གིས་འབད་བ་ཅིན་ཏེ་ཏི་རུ་རྩོདཔ་འདི་རྩོད་དེ་སྦེ་ཏེ་ཕུང་འདི་རྩོད་དེ་སྦེ་ལུས་ལུསཔ་མེན་ན་ཟེར་གྱི་ཚ་གྱང་ཅིག་ཏེ་འབག་དགོཔ་བྱུངམ་མས་ཟེར་ཞུ་ནི་ལགས། ད་སྐྱིན་འགྲུལ་འདི་མ་བྱིནམ་ཨིན་མེན་ན་ཟེར་བ་ཅིན་གནམ་ལོ་2021ལས་21ཡོདཔ་ཅིག་ཟླ་ངོ་16དེ་ཅིག་གི་ནང་འཁོད་ནང་ལུ་CSIབེངཀ་འདི་གཞི་བཙུགས་འབད་ཚར་བའི་རྗེས་སུ་ང་བཅས་ཀྱིས་ལས་འགུལ་4000ལུ་སྐྱིན་འགྲུལ་བྱིན་ནུག་ཟེར་ཞུ་གེ་ལགས། སྐྱིན་འགྲུལ་གྱི་མ་དངུལ་ཚད་གཞི་གི་ཐོག་ལུ་ཕབ་འགྱོ་ཅིག་འབད་བ་ཅིན་ཐེར་འབུམ་གཅིག་དང་ཚེག་གཉིས་ཟེར་མི་འདི་བྱིན་ཚར་ཡི་ཟེར་ཞུ་ནི་ལགས། བརྒྱ་ཆ་ལས་5དང་བརྒྱ་ཆ་ལས་7སྦེ་ལགས། མ་དངུལ་གྱི་ཚད་གཞི་དང་འཁྲིལ་ཏེ་སྦེ། འདི་བཟུམ་ཅིག་སྦེ་ད་རུང་དེ་སྦེ་སྟབས་མི་བདེ་ན་གཞོན་འདི་ཚུ་གནས་སྐབས་ཡོད་དེ་འབད་རུང་ཏེ་སྐྱིན་འགྲུལ་གྱི་སྐྱེད་འདི་ཏེ་ཕོགཔ་འདི་དེ་ར་མམ་སྐྱེད་འདི་མ་ཕོག་པར་ཏེ་ང་བཅས་ཀྱི་གཏམ་མདོ་སྟོད་འདི་མེདཔ་འགྱོ་ཅིག་འབད་བ་ཅིན་འདི་སྐྱིན་འགྲུལ་ཐོབ་ཚུགས་པར་ལཱ་ཁག་འདུག། ཨ་ལུ་ཉམ་ཆུང་ཕམ་ཉམ་ཆུང་གི་ཨ་ལུ་འདི་ཚུ་གིས་ཏེ་ཚོང་འབྲེལ་འབད་ནི་གི་གོ་སྐབས་མི་ཐོབ་པས་ཟེར་ཞིནམ་ད་རྒྱལ་ཡོངས་ཀྱི་འགན་ལེན་ལས་འཆར་ཟེར་National Credit Guarantee Schemeའདི་འགོ་བཙུགས་སྦེ་ད་རེས་ཚུན་ཚོད་ཀྱི་བར་ན་ལུ་ལོ་ངོ་གཅིག་ལྷགཔ་ཅིག་འགྱོཝ་ད་ལུ་ལས་འགུལ་212ལུ་ང་བཅས་ཀྱིས་སྐྱིན་འགྲུལ་བྱིན་ནི་འགོ་བཙུགས་བྱིན་ཡི་ཟེར་ཞུ་ནི་ལགས། མ་དངུལ་གྱི་ཚད་གཞི་གི་ཐོག་ལུ་ཕབ་པ་ཅིན་ས་ཡ་830བྱིན་ཡི་ཟེར་ཞུ་ནི་ལགས། འགན་ལེན་གྱི་ཐོག་ལུ་ཕབ་པ་ཅིན་420འདི་ང་བཅས་འགན་ལེན་སྦེ་བྱིན་ཡི་ཟེར་ཞུ་ནི་ལགས། ས་ཡ། ཏེ་ད་ལྟོ་ལས་འགུལ་212ཡོད་པའི་གི་ནང་གསེས་ལས་ཡོདཔ་ཅིག་བརྒྱ་ཆ་50གི་སྐྱིན་འགྲུལ་ལོག་བཏབ་ནི་འགོ་བཙུགས་ད་ཡི་ཟེར་ཞུ་ནི་ལགས། ད་ང་བཅས་ཀྱི་ནང་ལུ་དེ་སྦེ་ཞུ་དགོ་མི་འདི་རྩིས་ཐོ་གི་ཐོག་ལས་ཕབ་སྟེ་སྦེ་ཞུ་དགོ་མི་འདི་སྟབས་མ་བདེཝ་ཅིག་སྐྱིན་འགྲུལ་འདི་ག་ཅི་སྐྱིན་འགྲུལ་བྱིནམ་ད་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་སྟབས་མ་བདེཝ་སྦོམ་ཤོས་འདི་ར་ང་བཅས་སྐྱིན་འགྲུལ་གྱི་སྐྱེད་ཐོབ་མི་འདི་མེན་པས་ཟེར་ཞུ་ནི་ལགས། སྟབས་མ་བདེཝ་སྦོམ་ཤོས་འདི་ར་སྐྱིན་འགྲུལ་བྱིན་མི་གི་ནམ་དུས་འདི་ལུ་སྐྱིན་འགྲུལ་འདི་ངེས་ཏིག་སྦེ་དགོ་པའི་གི་ས་གོ་ནང་འགྱོ་དོ་ག་ཟེར་ལྟ་རྟོག་འདི་མེད་པའི་གི་དཀའ་ངལ་ཅིག་བྱུང་དེས་ཟེར་ཞུ་ནི་ལགས། Loan appraisal systemལགས། ད་སྐྱིན་འགྲུལ་འདི་བྱིནམ་ད་ལུ་སྐྱིན་འགྲུལ་འདི་ལེནམ་ད་ལུ་ཏེ་རྒྱུ་ང་བཅས་ཀྱིས་མནའ་མཐུན་ཏོག་ཏོ་སྦེ་སྐྱིན་འགྲུལ་ལེན་མི་འདི་ང་བཅས་ར་ཏེ་དངོས་སུ་སྦེ་ར་འདི་ནང་ལུ་ལག་ལེན་འཐབ་ནི་ཟེར་སླབ་སྦེ་ཏེ་གནམ་མེད་ས་མེད་བློ་འདོད་བསྐྱེད་དེ་སྦེ་འོང་མི་འདི་ཚུ་ལུ་གཏམ་མེད་པའི་དཀའ་ངལ་འདི་བྱུང་དེས་ལགས། ཏེ་གཏམ་མེད་པའི་དཀའ་ངལ་བྱུང་མི་འདི་ད་ལྟོ་ཚུན་ཚོད་ལམ་ལུགས་ཅིག་མིན་ནུག། དགོངསམ་མ་ཁྲེལ་ལགས། ད་ཨིནམ་ཨིནམ་མེནམ་མེནམ་ཞུ་དགོ་པས་ཟེར་ཞུ་ནི་ལགས། ཏེ་ལམ་ལུགས་འདི་གཞི་བཙུགས་དགོཔ་འདྲཝ་ཅིག་འབད་བ་ཅིན་ཨ་ནི་པ་པ་རེཊ་ཟེར་མི་འདི་དགོ་པས་ཟེར། པ་པ་འདི་མེད་པས་ན་ཟེར་བ་ཅིན་གནམ་ལོ་2009ལས་འདུག་ཟེར་ཞུ་ནི་ལགས། དེ་འབདཝ་ད་གནམ་ལོ་2009ལས་རྒྱུན་མཐུད་ཕོ་གཞུང་གི་ས་ཅིག་གཞུང་གི་སྒེར་གྱི་ས་ཅིག་གཞུང་བཞེས་འབད་དེ་འབད་རུང་འདི་ནང་ལུ་སའི་གི་རྒྱུན་མཐུད་འདི་བརྒྱ་ཆ་ལས་40མིན་འདུག་ཟེར་ཞུ་ནི་ལགས། ཏེ་འདི་གུ་ལུ་ཚད་གཞི་གུ་བཀལ་སྦེ་སྦེ་སྐྱིན་འགྲུལ་བྱིན་མི་གུ་ལས་ཏེ་སྐྱིན་འགྲུལ་འདི་ཡོདཔ་ཅིག་སའི་གི་གོང་ཚད་གུ་ལས་བརྒྱ་ཆ་40མི་ཐོབ་པས་ཟེར་ཞུ་ནི་ལགས། ཏེ་འདི་ཨིན་མི་ནང་གསེས་ལས་གནམ་ལོ་2009དང་གནམ་ལོ་2017གྱི་པར་པར་རེཊ་འདི་ནང་འབད་བ་ཅིན་འདི་ཕར་གྲོང་གསེབ་ཀྱི་པར་པར་རེཊ་མིན་ནུག་ལགས། ང་བཅས་ནཱ་ཁྲོམ་ཚོགས་ཀྱི་ས་གོ་འདི་ཚུ་ས་འདི་ཚུ་རྐྱངམ་ཅིག་ཨིན་པས་ཟེར་ཞུ་ནི། ཏེ་ད་ལྟོ་འབད་ཚར་ཡི་ཟེར་ཞུ་མི་འདི་ཏེ་མ་གཞི་འདི་ནངས་པ་ནཱ་ང་བཅས་ཀྱི་རྒྱུ་དངོས་ཀྱི་ཁྲལ་འདི་ཏེ་ངོ་སྤྲོད་ནང་ཕུལ་ནི་ཨིན། རྒྱུ་དངོས་ཀྱི་ཁྲལ་གྱི་གཞི་རྩ་ངོ་མ་འདི་ར་ང་བཅས་ཀྱི་སའི་གི་གོང་ཚད་འདི་གུ་ལུ་གཞི་བརྟེན་ཏེ་སྦེ་ཡོད་པ་ལས་བརྟེན་ཏེ་སྦེ་འབྲུག་རྒྱལ་ཁབ་ནང་ལུ་རྫོང་ཁག་20དང་རྒེད་འོག་205གི་སའི་གི་གོང་ཚད་འདི་ཚུ་ནང་མཐུན་ཏོག་ཏོ་སྦེ་ཏེ་ག་ར་ཀུན་མཉམ་ཏོག་ཏོ་སྦེ་ཏེ་སྟོན་ཏེ་ཡོད་ཟེར་ཞུ་དགོ་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་ལགས་སོ། ད་ང་ར་ཧོངས་ལས་ཞུ་ནི་ཟེར་རུང་ཏེ་ད་ལྟོ་གི་ཏེ་སྐྱིན་འགྲུལ་དང་ཏེ་དེ་གི་གཏམ་གྱི་ཐད་ཁར་འབད་བ་ཅིན་ཏེ་འཐུས་མི་ཚུ་གིས་ར་འབད་རུང་དཀའ་ངལ་ཅོག་ཅིག་ཞུ། ཏེ་གཞུང་གི་ཧོངས་ལས་ར་འབད་རུང་དཀའ་ངལ་ཅོག་ཅིག་ར་ཞུ་ས་སྦེ་དེ་སྦེ་དགོཔ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཐབས་ལམ་ཅིག་འདི་ནང་ལུ་ཧིང་སངས་ས་སྦེ་གོམ་པ་མདུན་དུ་སྤོ་སྟེ་གིས་སྦེ་དེ་གི་ཧིང་སངས་ས་ཅིག་ཏེ་ད་ལྟོ་ཨ་ནི་སྦེ་བལྟཝ་ད་ལུ་གནམ་མེད་ས་མེད་ཅིག་སྦོམ་སྦེ་ར་མ་མཇལ་ཟེར་ཞུ་ནི་སྦེ་ཨིན་ལགས། ཨ་ནི་གནམ་མེད་ས་མེད་